ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ད་གུར་དཀར་རྒྱལཔོ་འདི་གིས་ཏེ་སེང་ལྕམ་འབྲུག་མོ་གི་ཏེ་སྦོ་ལོགས་ཁ་ལུ་ཏེ་འགྱོ་སྦེ་འབད་ཞིནམ་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཕོ་དང་མོ་གི་བར་ན་ཁོ་ལུ་ཏེ་ད་དགའ་ཡི་གི་ལོ་རྒྱུས་འདི་ཚུ་ཕར་སླབ་ཚུར་སླབ་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དཔོན་གུར་དཀར་རྒྱལཔོ་འདི་གིས་ཏེ་སེང་ལྕམ་འདི་ལུ་དེ་སྦེ་སླབ་ཅི་ཟེར་ཨིན་པས་ལགས། ཨེ་མ་ཟེར། ན་ཆུང་འབྲུག་མོ་ཚུར་ཉོན་དང་ཟེར། ལྷ་དང་ལྷ་མིན་མིའམ་ཅི། ཀུན་གྱིས་འགྲན་པར་མ་ནུས་པ། ཁྱོད་ལ་འགྲན་ཟླ་སུ་ཡང་མེད་ཟེར། ད་ཁྱོད་ཚུར་ཉན་ཟེར་ཏེ་མོ་ལུ་ཏེ་དགའ་ཡི་གི་གཏམ་འདི་ཚུ་སླབ་མས་ལགས། སྟེང་གི་ལྷ་ཟེར་སླབ་མས། འོག་གི་ཀླུ། བར་ན་ཁོ་གི་ཏེ་མིའམ་ཅི་གི་བུམོ་ག་དང་ག་གིས་ར་འབད་ཟེར་ཅི་རུང་ར་འགྲན་ཟླ་འབད་མ་ཚུགས་མི་གི་ན་ཆུང་ཡིད་འོང་སེང་ལྕམ་ཁྱོད་ལུ་ངེ་གི་སེམས་འདི་ཤོར་སོ་ཡི་ཟེར། ཏེ་ང་ཁྱོད་ཀྱི་དབང་ཚད་ནང་ལུ་ཡར་སོ་ཡི་ཟེར། དེ་འབད་ནི་འདི་གིས་ཁྱོད་ཀྱི་ཁ་ཐུག་ལས་འབད་ཟེར་ཅི་རུང་ར་ཏེ་ང་དེ་སྦེ་ག་མནོ་སྦེ་དེ་ལས་ཏེ་བཀོ་བཞག་འོང་མི་ག་ཟེར། དམ་ཟེར་རུང་ང་རྒྱལཔོ་ཨིན་ཟེར། ད་ཨ་ནི་ང་རྒྱལཔོ་འདི་ཁྱོད་ཀྱིས་འབད་ཟེར་ཅི་རུང་ར་ལྕགས་འདི་གིས་རྡོ་ཁབ་ལེན་འདི་གིས་རྡོ་ཁབ་ལེན་འདི་གིས་ལྕགས་འདི་ལེན་དོ་བཟུམ་སྦེ་ཁྱོད་ཀྱིས་ང་ཏེ་ཁྱོད་ཀྱིས་ཕངས་མ་ལེན་མི་ཚུགས་པས་ག་ཟེར། དེ་ལས་ཁྱོད་ང་དང་གཅིག་ཁར་ལུ་ཏེ་འགྱོ་བ་ཅིན་མི་དྲག་ག་ཟེར། ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་སླབ་ད་ལུ་སེང་ལྕམ་འདི་གིས་གཏམ་ལན་ག་ནི་མ་སླབ་ཟེར་སླབ་མས་ལགས། ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་ཆང་གི་ར་བཟི་གི་ཁུངས་སྦེ་ཏེ་ང་བཅས་ར་རྣམ་འགྱུར་འདི་ཚུ་ར་སྟོན་དོ་སྦེ་ཁ་ལས་བློ་ཚིག་དེ་ཅིག་ར་མ་སླབ་པར་དེ་ལས་ཏེ་མ་གོ་བའི་ཚུལ་གྱིས་སྦེ་མགུ་ཏོ་མར་སྒུར་སྦེ་ད་ཨ་ནི་སྦེ་སྡོད་ཅི་ཟེར། དེ་གི་སྐབས་ལུ་ཏེ་ཤན་པ་རྨེ་རུ་རྩེ་འདི་ཏེ་ནཱ་ཐོན་ཅི་ཟེར་ཨིན་པས། ཝའི་ཟེར། རྒྱལཔོ་རིན་པོ་ཆེ་འདི་ནཱ་ལུ་ཨ་ནི་སྦེ་བྱོན་པ་ཅིན་དྲག་ཟེར། འཁྱིད་འོང་མི་འདི་ང་ཨིན་ཟེར་ལཱ་འགོ་བརྩམས་མི་འདི། ད་དེ་ལུ་སེང་ལྕམ་འདི་གིས་འདི་ལན་ག་ནི་གསུང་མི་བཏུབ་པས་ཟེར། ད་དེ་སྦེ་སྡོད་ད་པ་ཅིན་ཏེ་རྒྱལཔོ་ཐུགས་དགོངསམ་ཁྲེལ་འོང་ཟེར། ཏེ་རྒྱལ་པོའི་གི་ཐུགས་དང་མི་མཐུན་པས་ཟེར། ད་ཨ་ནི་སྦེ་འབད་བ་ཅིན་ད་མ་བཀའ་བཀྱོན་འདི་ཏེ་ང་ལུ་འབྱུང་ནི་གི་ཉེན་ཁ་ཡོད་ཟེར། ཙིགཔ་སྐྱེ་ཤི་ལུ་ཟ་ཧྲ་ཧྲ་འདུག་བཏངམ་ཟེར། ཉན་ནི་འདི་སེང་ལྕམ་གྱིས་ཉན་མ་བཏུབ། རྒྱལཔོ་གུར་དཀར་འདི་གིས་དགོངསམ་འདི་ང་ལུ་ཁྲེལ་ཁྲིམས་འདི་ང་ལུ་བཀལ་ནི་གི་ཉེན་ཁ་ཡོད་ཟེར་མནོ་བསམ་བཏང་སྦེ་དེ་ལས་ཏེ་ཁོ་གིས་ཐབས་ཤེས་ཅིག་སྟོན་ཞིནམ་ཏེ་གུར་དཀར་རྒྱལཔོ་ལུ་དེ་སྦེ་ཞུ་ཡི་ཟེར་མས། ཀྱེ་མ་རྒྱལ་པོ་རིན་པོ་ཆེ་ཟེར། ག་ལེར་བྱས་པས་གར་ཡང་སླེབས་ཟེར། རིང་པོ་ཟོས་ན་རྒྱུ་ལས་འདས་ཟེར། འཇམ་པོར་སྨྲས་ན་ཀུན་གྱིས་གོ། ཡུན་བསྲིངས་གནས་མེད་ལྕགས་ཀྱང་ཆོད་ཟེར། དཔེ་བཞགཔ་ཨིན་པས་ལགས། ཚབ་ཚབ་མ་འབད་ཟེར། ཐུགས་ལྷོད་བཏང་སྟེ་གི་སྦེ་མཛད་ཟེར། གོ་ལེ་གོ་ལེ་སྦེ་འགྱོ་བ་ཅིན་ག་ཏེ་ལྷོད་ཟེར། ཏེ་ང་བཅས་ར་ག་ལེ་ག་ལེ་ཅིག་བོང་ཀུ་ལྷ་ས་བཀོ་བའི་དུས་ཡོད་ཟེར་མི་འདི་མས། ཏེ་འགྲོས་ཀྱིས་འགྲོས་ཀྱིས་བཏང་འབད་ཟེར་སླབ་མས་ལགས། བཞེས་སྒོ་འབད་ཟེར་ཅི་རུང་ར་རན་ཏོག་ཏོ་སྦེ་མཚམས་ཚོད་སྦེ་ཟ་བ་ཅིན་གཟུགས་ལུ་ཕན་ཐོགས་གཟུགས་བདེ་ཟེར་མས་ལགས། དེ་བཟུམ་སྦེ་གཏམ་དང་ལོ་རྒྱུས་འདི་ཚུ་ཧན་ཏོང་ཏོ་སྦེ་འཇམ་ཏོང་ཏོ་སྦེ་བཤད་པ་རྐྱབ་སྟེ་གི་སྦེ་བཤད་དེ་གི་སྦེ་ཨ་ནི་སྦེ་སླབ་པ་ཅིན་ཏེ་ག་གིས་གོ་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སྦེ་སླབ་ནི་ཡོད་ཟེར། དེ་ལས་ཏེ་ཚབ་ཚབ་རིག་རིག་ཨ་རུ་རུ་བཏང་མ་འབད་ཟེར་སླབ་མས། ཡུན་ཕར་བསྲིངས་ཏེ་གི་སྦེ་ཡུན་རིངམོ་སྦེ་འགྲོས་ཀྱིས་འགྲོས་ཀྱིས་བཏང་འབད་བ་ཅིན་དཔེར་ན་སྐུདཔ་ཅིག་འོང་མས་ཟེར་ཅི་རུང་ར་སྐུདཔ་འདི་གིས་ག་ཅི་ར་དབུར་བ་ཅིན་ལྕགས་འདི་ཆོད་འགྱོ་ནི་གི་ལྡོག་འགྱོ་ནི་གི་གོ་སྐབས་སྲིད་ཟེར། ཨ་ནི་བཟུམ་སྦེ་གི་དཔྱེ་གཏམ་བཟུམ་སྦེ་ཨིན་ཟེར་རྒྱལཔོ་ལུ་ཞུཝ་ད་ལུ་ཏེ་རྒྱལཔོ་གུར་དཀར་འདི་གིས་དེ་ནི་ཨིན་པས་ཟེར་ཐུགས་བཞེད་གནང་ཡི་ཟེར། ཨིན་རུང་ཏེ་དེ་ར་རྒྱལཔོ་གུར་དཀར་འདི་གིས་ད་ཏེ་བུད་མེད་འདི་ཚུ་ལུ་ང་བཅས་ར་འབད་བ་ཅིན་འཁྲིག་པའི་གི་གཏམ་འདི་ཚུ་སླབ་པ་ཅིན་ཏེ་ཁོང་དགའ་འོང་ཟེར་མནོ་བསམ་བཏང་འབད་ཞིནམ་དེ་ལས་ཏེ་མོ་ལུ་ཏེ་ལོ་རྒྱུས་དེ་ལས་ཏེ་ཅིག་སླབ་ཅི་ཟེར་ཨིན་མས་དོ་རུང་། ད་ཨེ་མ་ཟེར། ཁྱོད་ཞལ་ཉི་ཁྱེར་མཐོང་ཡི་མིག། བདག་ལས་པདྨའི་ཚལ་རྣམས་གཡོ་ཟེར། རྩ་མདུད་པདྨ་རབ་ཏུ་ཕྱེ། ཆགས་པའི་ཟེའུ་འབྲུ་ལྷབ་པའི་བ། ཁྱོད་ཀྱིས་སྤྱད་ན་སྙིང་ནས་དགའ་ཟེར་ཏེ། ད་ཏེ་ངོ་ཚ་མེད་པའི་གི་གཏམ་འདི་ཚུ་ཏེ་ཕྲང་ཕྲང་ས་ར་སྦེ་ད་སེང་ལྕམ་གྱི་གདོང་འདི་ཉིམ་བཟུམ་ཅིག་ལུ་དཔེ་བཞགཔ་མས་ལགས། ཁོ་ར་མེ་ཏོག་པདྨ་བཟུམ་ཅིག། ཁྱོད་ཀྱི་གདོང་ཉིམ་བཟུམ་འདི་མཐོངམ་ཅིག་ངེ་གི་དེ་ལས་ཏེ་སེམས་མེ་ཏོག་པདྨ་གི་ཚལ་བཟུམ་འདི་རང་དབང་མེད་པར་ཁྱོད་ཀྱི་ཁ་ཐུག་ལུ་གཡོ་ཡར་སོ་ཡི་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དེ་བཟུམ་སྦེ་ཏེ་ནཱ་ལས་མར་ཏེ་ ཨ་ནི་བཟུམ་གྱི་ལོ་རྒྱུས་ཏེ་ག་དེ་སྦེ་སླབ་ས་སླབ་སྟེ་གི་སྦེ་དེ་ལས་ཏེ་སེང་ལྕམ་འདི་གི་ལག་པ་ལུ་ཤེད་འཐེན་ཏེ་སྦེ་ཨིན་ཟེར་སླབ་མས། ལག་པ་ལས་ཤེད་འཐེན་ཏེ་གི་སྦེ་ལགཔ་འདི་ཚུ་འཕུར་ལགཔ་འདི་ཚུ་བཟུང་། ཏེ་ཨ་ནི་སྦེ་ག་དེ་སྦེ་འབད་ས་ཅི་རུང་ར་ཧེ་མ་བཟུམ་སྦེ་ར་སྡོད་སྦེ་གཏམ་ལན་ག་ནི་སླབ་མ་བཏུབ་ཟེར་ཨིན་མས་ལགས། དེ་ལས་དཔོན་གུར་དཀར་རྒྱལཔོ་འདི་ད་ལྟོ་ནཱ་ར་ཞལ་འདི་ཚུ་འགྱུར། དེ་ལས་ཏེ་ངོ་སྐེམ་སྟེ་གི་སྦེ་འབད་ཞིནམ་དེ་ལས་ཏེ་འབད་སའི་ཐབས་ག་ནི་མེད་པར་ད་ཨ་ནི་སྦེ་ལུས་སོ་ཡི་ཟེར་ཨིན་པས། ད་དེ་ལས་ཏེ་ཐང་རྩེ་གཡུ་འབྲུག་གིས་ཧ་གོ་ཞིནམ་ཝའི་ད་འབདན་སྐྱེལ་ས་སྐྱེལ་དོ་སྨ་རེ་ཟེར་ཞིནམ་དེ་ལས་ཏེ་དོ་རུང་ཐང་རྩེ་གཡུ་འབྲུག་གིས་དེ་ལས་ཏེ་གུར་དཀར་རྒྱལཔོ་འདི་ལུ་དེ་སྦེ་ཞུ་ཡི་ཟེར་མས། རྒྱལ་པོ་རིན་པོ་ཆེ་ཟེར། མ་བརྩམས་པ་འདི་ཆུང་ཡིན་ཏེ། བརྩམས་ཏེ་འདོར་ན་དམ་པ་མིན་ཟེར། རང་གིས་བརྩམས་མི་གི་བྱ་བ་ལཱ་འདི་ཚུ་མ་བརྩམས་པ་ཅིན་འགོ་མ་བརྩམས་པ་ཅིན་མ་བརྩམས་པར་བཞག་དགོ་སྨ་རེ་ཟེར། བརྩམས་ས་ཞིནམ་ལས་ལཱ་འདི་ཆབ་ཆིབ་བཏང་བཀོ་བཞག་མི་འདི་སྐྱེས་བུ་དམ་པ་སྐྱེ་བོ་ཡ་རབས་ཀྱི་ལཱ་མེན་ཟེར། རང་གིས་བརྩམས་པའི་གི་ལཱ་འདི་རྡོ་ལུ་རི་མོ་བྲིས་དོ་བཟུམ་སྦེ་ཤི་སོང་ཟེར་ཅི་རུང་ར་འགྱུར་བ་མེད་པའི་གི་དམ་བཅའ་ལེན་དགོ་སྨ་རེ་ཟེར། ད་ཨ་ནི་བཟུམ་སྦེ་དཔེ་ཨ་ནི་བཟུམ་སྦེ་ཨིན་ཟེར། ད་དེ་འབད་ནི་འདི་གིས་རྒྱལཔོ་རིན་པོ་ཆེ་གིས་ཁྱོད་ར་གི་ཕྱག་བཞེས་བསྟུན་ཚར་ཡི། ད་འདི་མནོ་བའི་དོན་དག་འདི་ཏེ་སྒྲུབ་ནི་སྦེ་ར་འབད་དགོ་ཟེར་སྒྲུབ་ནི་ཡོདཔ་ཅིག་སྦེ། དེ་འབདཝ་ད་ལུ་འཕྲལ་ཕུགས་འཕྲལ་ར་ཚ་རུ་ཚུར་ཧ་རུ་ཧུ་རུ་བཏང་སྟེ་ཏེ་འབད་བ་ཅིན་ལེགས་ཤོམ་མེད་ཟེར། ད་ད་རིས་སེང་ལྕམ་འདི་ཆང་གིས་ར་བཟི་ཆི་ལོ་ཟེར། དེ་འབད་ནི་འདི་གིས་རྒྱལཔོ་རིན་པོ་ཆེ་གིས་ག་དེ་སྦེ་གསུངས་ཟེར་ཅི་རུང་ར་མོ་གིས་ཧ་ར་མི་གོ་ཡང་གཏམ་ལོ་རྒྱུས་ག་ནི་ཡང་སླབ་ནི་མིན་འདུག་ཟེར། ད་དེ་འབདཝ་ད་ད་ད་རིས་དེ་ཅིག་སྦེ་བཞག་སྦེ་ང་བཅས་ར་ཆ་ཁྱབ་སྦེ་རང་རང་སོ་སོ་གི་ས་གོ་ནང་འགྲོ་བྱོན་གེ་ཟེར། ཉིནམ་ནངས་པ་འབདན་ཏེ་ཆང་གི་རིགས་འདི་ཚུ་རྩ་ལས་ར་མ་བྱིན། ཆང་གི་རིགས་འདི་ཚུ་རྩ་ལས་ར་མེདཔ་སྦེ་འབད་ཞིནམ་གཏམ་དང་ལོ་རྒྱུས་འདི་ཚུ་ཧིང་སངས་ས་སྦེ་ཏེ་སླབ་པ་ཅིན་ཏེ་དྲག་ནི་འདྲས་མེན་ན་ཟེར། ད་ལཱ་འདི་བྱ་བ་འདི་བརྩམས་ས་ཡི་ལྷག་པར་དུ་རྒྱལ་པོའི་གི་མཛད་པ་ཨིན་པས། ཏེ་ཆབ་ཆིབ་དང་ཧ་རི་ཧུ་རི་བཏང་མི་བཏུབ་ཟེར། ཏེ་ལཱ་ཨ་ནི་སྦེ་མཐར་འཁྱོལ་བར་འབད་དགོ་ཟེར། ད་ཨ་ནི་སྦེ་དེ་ལས་ཏེ་ཞུཝ་ད་ལུ་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ཨ་ཨིན་པས་ཟེར་ཁོ་གིས་ད་ཨ་ནི་ལུ་ཆ་བཞག་ཅི་ཨིན་ཟེར་ཨིན་པས་ལགས། ད་དེ་ལས་ཏེ་དེ་ཚེ་རོགས་སེང་ལྕམ་འབྲུག་མོ་དཔོན་འདི་ཚུ་ཁོང་རའི་གི་གཟིམ་ཅུང་ནང་ལུ་བྱོན། གུར་དཀར་རྒྱལཔོ་ཁོང་དཔོན་གསུམ་ཡང་དེ་ལས་ཁོང་རའི་གི་ས་གོ་ནང་ལུ་བྱོན་སྦེ་ད་ཨ་ནེམ་ཅིག་སྦེ་དེ་ཚེ་ཉིནམ་འདི་ད་ཨ་ནེམ་ཅིག་སྦེ་ཁ་གྱེས་ཅི་ཨིན་ཟེར་ཨིན་པས་ལགས། ད་དེ་ལས་དོ་རུང་ཉིནམ་གི་ནངས་པ་དེ་ལས་ཏེ་དཔོན་གུར་དཀར་རྒྱལཔོ་དང་ཏེ་ཤན་པ་ཐང་རྩེ་གཡུ་འབྲུག་ཁོང་གསུམ་སྦེ་འབད་དོ་རུང་ཉིནམ་གི་ནངས་པ་དྲོ་པ་ཧེ་མ་བཟུམ་སྦེ་ར་ཏེ་ཉིནམ་ཁ་ཙ་བཟུམ་སྦེ་ར་སེང་ལྕམ་གྱི་ཕོ་བྲང་དཀར་པོ་བསམ་འགྲུབ་ཟེར་མི་འདི་ནང་ལུ་བྱོན་ཡི་ཟེར་ཨིན་པས་ལགས། ད་འདི་ནང་བྱོན་མི་གི་སྐབས་ལུ་འདི་འདི་ནང་གི་དེ་ལས་ཏེ་ཕྱག་ཞུ་མི་ཆ་ཁྱབ་ཀྱིས་དཔོན་གྱི་ཕེབས་བསུ་བསུ་བ་བསུ་ལེན་འདི་ཚུ་མ་བཏུབ་བཏུབ་སྦེ་མཛད་སྦེ་དེ་ལས་ནང་ན་བྱོན་ཡི་ཟེར་ཨིན་པས་ལགས། ད་ཆིབས་ཁ་འདི་ཚུ་བླངས་སྦེ་ཏེ་ནང་ན་ལུ་དེ་ལས་ཏེ་གདན་དྲངས་སྦེ་དེ་ལས་ཏེ་བཞེས་ནི་བཅའ་ནི་འདི་ཚུ་ག་ར་ཚར་སོངམ་ད་ལུ་ད་སེང་ལྕམ་དང་ཁོང་དེ་ལས་ཏེ་གུར་དཀར་རྒྱལཔོ་གཉིསཔོ་འདི་དེ་ལས་ཏེ་མཇལ་འཕྲད་མཛད་ཅི་ཟེར་མས། མཇལ་འཕྲད་མཛདཔ་ད་ལུ་ཏེ་གུར་དཀར་རྒྱལཔོ་འདི་གིས་ཏེ་དང་པ་ར་ཏེ་ང་བཅས་ར་ད་རེས་ནངས་པ་བཟུམ་སྦེ་ཏེ་ཕྱི་ལུ་སྦེ་ལུས་སོ་བཟུམ་སྦེ་ཏེ་སེང་ལྕམ་འབྲུག་མོ་འདི་ཏེ་ཕམ་བཏབ་སྟེ་གི་སྦེ་ཏེ་ཨ་ནི་སྦེ་འབད་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ང་བཅས་ར་བཟུམ་ཅིག་འབད་བ་ཅིན་ཧན་པའི་གི་གཏམ་དེ་ལས་ཏེ་རྣ་བ་ལུ་འཛུལ་བའི་གི་གཏམ་འདི་ཚུ་ཕར་ལས་བཀོ་ཚུར་ལས་བཀོ་ཧན་ཏོང་ཏོ་སྦེ་དེ་ལས་ཏེ་ད་བསྟུན་ཏེ་སྦེ་གི་ང་བཅས་ར་གི་རིན་ཐང་ཆེ་བའི་གི་རྒྱུ་ནོར་ལོངས་སྤྱོད་གཡུ་བྱུ་རུ་གསེར་དང་མུ་ཏིག་གི་རྒྱན་ཆ་འདི་ཚུ་མ་བཏུབ་བཏུབ་སྦེ་སྤྲོད། དེ་བཟུམ་སྦེ་ང་བཅས་ཕོ་རྒས་དང་ཨམ་སྲུ་གི་བར་ན་ཀོ་ལུ་གི་ཏེ་འཁྲིག་པའི་གི་གཏམ་ཟེར། དེ་ལས་ཏེ་གཏམ་དེ་ལས་ཏེ་དགའ་ཞེན་གྱི་ལོ་རྒྱུས་དེ་ལས་ཏེ་བཙོག་པ་གི་གཏམ་འདི་ཚུ་ཡང་ད་ཨ་ནི་བཟུམ་མའི་གི་ལོ་རྒྱུས་ག་དེ་སྦེ་སླབ་ས་ཅི་རུང་ར་དེ་ལས་ཏེ་སེང་ལྕམ་འབྲུག་མོ་གི་སེམས་འདི་རྩ་ལས་ར་ཚུར་བཀུག་མ་ཚུགས་པར་ད་དེ་ལས་ཏེ་ཐབས་ར་མེད་པར་ད་ཨ་ནི་སྦེ་ལུས་པའི་སྒང་ལས་ད་ལས་ཏེ་གུར་དཀར་རྒྱལཔོ་འདི་དགོངསམ་ཁྲེལ་ཅི་ཟེར་ཨིན་མས། དེ་སྦེ་འདི་མེན་པས་ཟེར། ཉིནམ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་གིས་མོ་ལུ་ཧན་ཏོག་ཏོ་སྦེ་གཏམ་དེ་ལས་སེམས་ཁར་བབ་ཏོག་ཏོ་སྦེ་དེ་ལས་ཏེ་ཞི་བའི་གི་ཐོག་ལས་སྦེ་དེ་ལས་ཏེ་དགའ་བའི་གི་གཏམ་གྱི་ཐོག་ལས་སྦེ་འཇིག་རྟེན་གྱི་མཐུན་འཇུག་སྦེ་དེ་ལས་ཏེ་ག་དེ་སྦེ་ཏེ་དགོ་པའི་གི་ཅ་ལ་རྒྱུ་ནོར་ག་དེ་སྦེ་འབད་ས་ཅི་རུང་ར་མོ་གིས་དེ་ལས་ཏེ་ཆུ་ནང་ལུ་བྱིང་བཏང་མི་གི་ཤུལ་ཟེར་ཆུ་ནང་ལུ་ལག་རྫི་ཅིག་བཙུགས་པའི་གི་ཤུལ་ཡང་མེད་པར་ཨ་ནི་སྦེ་ཏེ་མོ་གིས་རྡོ་གུ་ལུ་ཆུ་བླུག་དོ་བཟུམ་སྦེ་སྡོདཔ་ཨིན་པས། ད་དེ་སྦེ་འདི་མེན་པས། སྟེང་དུ་ཡར་ནི་འོག་ཏུ་ཕར་ཟེར་སླབ་ཨིན་པས་ཟེར། ད་དྲག་པོའི་གི་ཐོག་ལས་སྦེ་ཏེ་འབད་དགོ་ནི་ཨིན་པས། ཏེ་ཞི་བའི་ཐོག་ལས་མ་ཉན་ཟེར་ཞུ་ནི། ད་ཁོང་ཨམ་སྲུ་མོ་རེངམ་ཟེར་སླབ་དོ་བཟུམ་སྦེ་ཨམ་སྲུ་མོ་རེངམ་ཅིག་གིས་ང་གཡུས་ཀྱི་རྒྱལཔོ་ཨ་ནེམ་ཅིག་ལུ་ད་ཨ་ནི་སྦེ་ཏེ་སྣང་མེད་རྩིས་མེད་སྦེ་ཏེ་སྡོད་པ་ཅིན་ཟེར་ཏེ་ཨ་ནི་སྦེ་ཨིན་པས་ཟེར་ཡི་གི། དེ་ལས་ཏེ་ཐུགས་རྗེ་གནང་མི་ཞུ་དགོངསམ་ཁྲེལ་ཞུ། དེ་ལས་འབདན་ཏེ་ནཱ་ལས་ཕར་ལོག་སྟེ་ཚུར་ལུ་ཀ་ཡེ་ཟེར་ཨོ་ཡེ་ཟེར་སླབ་དོ་བཟུམ་སྦེ་ཨིན་པས། ན་ཆུང་བུམོ་དེ་ལས་ཁྱོད་ང་བཅས་འབད་བ་ཅིན་ཕྲུ་གུ་ཤི་ཤི་སྙིང་གུ་ཤི་ཤི་ཁྱོད་ཟེར་སླབ་མས། ཁྱོད་ཆ་ར་ར་ཨིནམ་བཟོ་ལང་ཚོ་དར་ལ་བབ། གནམ་མེད་ས་མེད་མཛེས་ཡིད་ཁར་འོང་ཏོག་ཏོ་ཨིན་ཟེར། ང་བ་མཛེསཔ་མེད། ང་བ་ཡིད་ཁར་འོང་། ང་བ་ཤེས་ཚཝ་ག་ཡང་མེད་ཟེར། ཁྱོད་ཆ་ར་ད་ང་གིས་གཟུགས་སྦོམ་མི་གི་ང་གིས་གཟུགས་སྦོམ་མི་གི་ང་གིས་འབག་སྟེ་གི་སྦེ་སྡོད་མི་གི་བུམོ་ཁྱོད་ཟེར་སླབ་མས། ད་ལྟོ་ཚུན་ཚོད་ང་གིས་ཁྱོད་ལུ་ཞི་བའི་གི་ཐོག་ལུ་སྦེ་མ་དགའ་དགའཝ་སྦེ་མ་བཏུབ་བཏུབ་སྦེ་ཁྱོད་ཀྱིས་ག་སླབ་མི་འདི་ལུ་བཞགཔ་ད་ལུ་ཁྱོད་ཨ་ནི་འདི་ལུ་སྤྲོ་བ་མིན་འདུག་སྨོ་ཟེར། ཁྱོད་ཨ་ནི་འདི་ལུ་མི་དགའ་ཡ་གོ་ཤིག་ཟེར། ཁྱོད་ཟེར། ཧེ་མའི་གི་ང་ལུ་མ་ཉན་པ་ཅིན་ད་ང་སྟོབས་དང་ལྡན་མི་གི་དུང་མདའ་བཟུམ་ཅིག་ཨིན་སྨ་རེ་ཟེར་སླབ་མས། མདའ་བཟུམ་ཅིག་ཨིན་ཟེར་སླབ་མས། ཁྱོད་ཟེར་མི་འདི་ཤེད་ག་ནི་མེད་ཚ་ཁ་ག་ནི་མེད་པའི་འབད་མ་ཚུགས་མི་གི་སྦྱངམ་བཟུམ་ཅིག་ཨིན་སྨ་རེ་ཟེར་སླབ་མས། ཁྱོད་དུས་ཡུན་ཐུང་ཅིག་གི་ནང་ན་ལུ་རུང་ང་ཁྱོད་གཏོར་ཁྱོད་ཐལ་བ་བརླག་ཁྱོད་གང་མེད་གོ་མེད་བཟོ་བ་ཅིན་ངེ་གི་ལག་པ་ལུ་དབང་ཚད་ཡོད་སྨ་རེ་ཟེར། ཁྱོད་ག་དེ་སྦེ་སླབ་རུང་ར་ཉན་ཁུངས་མེད་པའི་གི་བུམོ་ཅིག་ཁྱོད་ཨིན་པས་ཟེར། ཁྱོད་ཀྱི་ཞོར་ལས་སྦེ་བུམོ་ཁྱོད་ཀྱི་ཞོར་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་གླིང་གི་དཔོན་རྒྱ་ཚ་ཞལ་དཀར་གྱིས་གཙོས་པའི་གི་དེ་ལས་ཏེ་གླིང་གི་སྲས་དང་དཔའ་བརྟུལ་ག་དེམ་དམག་ནང་ཤི་ཡི་ཟེར། དེ་བཟུམ་སྦེ་ནཱ་ང་ཧོར་གྱི་ཁ་ཐུག་ལས་བཟུམ་ཅིག་འབད་ཟེར་ཅི་རུང་ང་རའི་གི་སྲས་གཉིས་ཀྱིས་གཙོས་པའི་གི་སྲས་དགུ། དེ་ལས་ད་ནཱ་བ་དུར་ཤན་པ་མ་ཧེ་ཟེར་ཅིག་བཏང་ཡི་ཟེར། དམག་ནང་ལུ་བསྒྲལ་ད་ཡི་ཟེར། དོ་རུང་དེ་གིས་མ་ཚད་པར་སེང་ལྕམ་མོ་ར་དང་གཅིག་ཁར་ལུ་དེ་ལས་ཏེ་ཡབ་ཅིག་དེ་ལས་འབད་མི་གི་ཁྱེའུ་འབྲུག་རྒྱལ་ཟེར་མི་ཅིག་འདུག་པ། ད་ཨ་ནི་དེ་དེ་ལས་མོ་གི་ཡབ་ཅིག་པའི་གི་ནུ་གཅུང་ཨིན་མས། ད་ཨ་ནི་དེ་གཡུས་སྒོ་ཏོ་སྦེ་ཏེ་ཁ་ཙ་ཁ་ཉིནམ་མོ་གདོང་ཁར་སྟོན་ཡི་པ་སྨོ། ཨ་ནི་དེ་ཁྱོད་ཀྱི་དོན་དག་ལུ་ཨ་ནི་སྦེ་འབད་དགོཔ་ཐོན་ཡི་ཟེར། དེ་ལས་མཇུག་ལུ་ཁྱོད་རའི་གི་རྒྱ་མཁར་ཟེར། དེ་ལས་ཏེ་ཕོ་བྲང་། དེ་ལས་ཏེ་ཨ་ནི་འདི་ཚུ་བཤིག་སྟེ་གི་སྦེ་ཕོ་བྲང་འདི་ཚུ་བཤིག་སྟེ་གི་སྦེ་ཕོ་བྲང་འདི་ཚུ་བརྡལ་བཏང་། ད་ཨ་ནི་སྦེ་འབད་དགོཔ་ཐོན་ཡི། དོ་རུང་ཁྱོད་དེ་གིས་བློ་ཁ་མི་རྫོགས་པས་ག་ཟེར། དོ་རུང་ཁྱོད་ཀྱིས་ཨ་ནི་གིས་བློ་ཁ་མ་རྫོགས་ག་ཟེར། ད་ཁྱོད་ཨ་ནི་གིས་བློ་ཁ་མ་རྫོགས་པར་ཏེ་འབད་བ་ཅིན་ད་ལྟོ་ཚུན་ཚོད་ཨ་ནི་ཚུ་ག་ར་ཁྱོད་ཀྱི་དོན་དག་ལུ་སྦེ་ཨིན། དོ་རུང་དེ་གིས་ཁྱོད་བློ་ཁ་མ་རྫོགས། ང་གིས་ཞི་བའི་གི་ཐོག་ལས་ཧིང་སྟོང་དོད་སྦེ་ཁྱོད་ཀྱིས་ང་གིས་སླབ་མི་གི་ཨ་ནི་བཀའ་གནངམ་ད་ལུ་ཨ་ནི་ཁྱོད་ཀྱིས་མ་ཉནམ་བཟུམ་ཅིག་འབད་བ་ཅིན་དོ་རུང་ང་ནཱ་ལས་ཧོར་གྱི་དམག་འབུམ་འབུམ་སྦེ་གླིང་དུ་བཏང་ཞིནམ་ལས་གླིང་འདི་རྩ་བ་ར་ལས་ར་ཧང་ཇོ་ར་མེདཔ་ཅིག་ང་གིས་བཟོ་གེ་སྨ་རེ་ཟེར་མས། དམིགས་བསལ་སྦེ་ར་ཁྱོད་རའི་གི་ཡབ་ཁྱོད་རའི་གི་ཨ་པ་ལྕང་ལོ་སྟོན་པ་གིས་གཙོ་བྱས་པའི་གི་ཁྱོད་རའི་གི་ཕོ་རྒནམ་དང་ནུ་གཅུང་འདི་ཚུ་ཨ་ནི་ག་ར་ང་གིས་དམར་བསད་འབད་ཞིནམ་ལས་མགུ་ཏོ་བཏོག་སྟེ་གི་སྦེ་ཁྱོད་ཀྱི་གདོང་ཁར་ཚར་གཅིག་བསྐྱལ་གེ་སྨ་རེ་ཟེར། ཁྱོད་ཀྱིས་ང་སླབ་མི་འདི་ཞི་བའི་ཐོག་ལས་མ་ཉན་པ་ཅིན་དེ་ལས་གླིང་གི་ས་གོ་འདི་ང་ཧོར་གྱིས་དབང་གེ་སྨ་རེ་ཟེར། ཨ་ནི་གི་སྐབས་ལུ་འབདན་ཁྱོད་སེམས་ཁ་ལུ་འགྱོད་པ་མ་སྐྱེ་སྨ་རེ་ཟེར། ཁྱོད་ཀྱིས་ད་བར་གྱི་ཆ་ར་ར་ཨིན་ཟེར་མནོ་དོ་མས། ང་གིས་ཞི་བའི་གི་ཐོག་ལས་སྦེ་ཁྱད་མིན་ནུག་ཁྱད་མིན་ནུག་ཟེར་བཞགཔ་ད་ལུ་ཁྱོད་ཀྱིས་ཆ་ར་ར་ཨིན་མནོ་དོ་མས། ཁྱོད་ལུས་གཟུགས་འདོམ་གང་གྲུ་བཞི་འདི་ཤི་ནི་ཨིན་ན་གསོན་པོ་སྦེ་འབད་ནི་ཨིན་ན་ངེ་གི་ལག་པར་ཡོད་སྨ་རེ་ཟེར། ཁྱོད་ངེ་གི་ལག་པའི་གི་པར་རིས་སྦུག་ཚུད་ཚུད་པའི་གི་སྦྱངམ་བཟུམ་ཅིག་ཨིན། ཁྱོད་ཀྱིས་ཧ་ར་མི་གོ་ཟེར། ང་ཁྱོད་ཀྱི་ད་ལྟོ་ཚུན་ཚོད་ནང་འཁོད་ལུ་ང་ཁྱོད་དང་བསྟུན་ཏེ་འབད་ཡི། ད་འབདན་ནཱ་ལས་ཕར་ང་ཁྱོད་དང་བསྟུན་ཏེ་གི་སྦེ་ཁྱོད་དང་འཁྲིལ་ཏེ་གི་སྦེ་འབད་དགོཔ་ཟེར་མི་འདི་ཆུང་ཀུ་ཅིག་ར་མེད་སྨ་རེ་ཟེར། ང་ཁྱོད་ཀྱི་ཁ་ལུ་ཉན་དགོཔ་མེད། ཁྱོད་དང་བསྟུན་འབད་དགོཔ་ག་ནི་མེད་སྨ་རེ་ཟེར། ཨིནམ་ད་རེས་ལས་འབདན་ཁྱོད་ར་དགའ་དོ་ཟེར་མནོ་བསམ་བཏང་རུང་དང་སྡུག་དོ་ཟེར་མནོ་བསམ་བཏང་རུང་དང་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་ང་རའི་གི་ལག་པར་ཡོད། ང་གིས་བལྟ་འབད་གེ་སྨ་རེ་ཟེར། ད་མཇུག་ཨིན་ཟེར་སླབ་མས། ང་གིས་སླབ་མི་གི་གཏམ་འདི་ལུ་ཁྱོད་ཀྱིས་ཁས་ལེན་མ་འབད་བ་ཅིན་ཁྱོད་ཀྱིས་ཉན་ལེན་མ་འབད་བ་ཅིན་ད་དེ་ཅིག་ར་ཨིན། ད་ལོ་རྒྱུས་མ་ནི་མེད། ཁྱོད་མི་གཉིས་འདི་ཡར་ལོངས་ཤིག་ཟེར་སླབ་མས། ཤན་པ་དང་དེ་ལས་ཏེ་ག་ཅི་ལོ་ཐང་རྩེ་གཡུ་འབྲུག་གཉིས་འདི་ལུ་སླབ་མས། ད་ཨ་ནི་གི་སྐབས་ལུ་ཏེ་རོགས་གཞན་དང་གཞན་ག་དེ་སྦེ་འབད་རུང་ར་ཕོ་རྒས་འདི་ཚུ་གིས་ཨམ་སྲུ་འདི་ཚུ་ལུ་ད་ཨ་ནི་སྦེ་རྒྱལཔོ་འབད་རུང་རང་གིས་ཁས་ལེན་འབད་དེ་གིས་སྦེ་མ་གཏོགས་ཅིག་ལུ་ཨམ་སྲུ་འདི་གིས་དབང་བཙོང་དབང་བཙོང་སྦེ་ད་ཨ་ནི་སྦེ་འབད་སྲོལ་མེད་ཟེར་སླབ་མས། དང་པོ་ཨིན་ཅི་མིན་ཅི་ར་ཏེ་ཞི་བའི་ཐོག་ལས་སླབ་ནི་ཨིན་རུང་ཨིན། དྲག་པོའི་ཐོག་ལས་སླབ་ནི་ཨིན་རུང་ཨིན། སླབ་སྟེ་གིས་སྦེ་མོ་ར་གིས་ར་ཁས་ལེན་འབད་དེ་མ་གཏོགས་ཅིག་ལུ་ཕྲང་ཕྲང་ས་ར་དེ་ལས་ཏེ་དེ་སྦེ་འབད་ད་མི་ཤེས་ཟེར་སླབ་མས། ད་ཨ་ནི་འབད་ནི་འདི་གིས་ད་དེ་གི་ལམ་ལུགས་དང་འཁྲིལ་ཏེ་གིས་སྦེ་འབདཝ་མས། ད་ང་སླབ་མི་འདི་མོ་མི་ཉན་མས། ཁྱེད་གཉིས་ཡར་ལོང་ཞིནམ་ལས་མོ་ཨ་ནི་ཐགཔ་གནགཔོ་འདི་གིས་བསྡམས་ཤིག་ཟེར་སླབ་མས་ལགས། བར་མ་ཐལ་བར་བསྡམས་ཞིནམ་ལས་མོ་འགྱོ་དགོ་མ་མནོ་བ་ཅིན་མི་འདོད་བཞིན་དུ་ར་ཡར་ངེ་གི་ཕོ་བྲང་ཏེ་ཡར་གཟིགས་དཀར་ཤིང་འདི་གི་ནང་ན་ལུ་འཁྱིད་འགྱོ་ནི་ཨིན་ཟེར། ད་འབདན་ཁྱེད་གཉིས་ཆ་ཤ་ཚ་ཧིང་ཚ་མེད་པར་རྩ་བ་ར་བསྡམས་ཤིག། ད་དེ་ལས་སླབ་མས། ཡ་ཁྱོད་ཟེར། ཁྱོད་བྱ་ཨིན་ཟེར་བ་ཅིན་ཁྱོད་ཚ་ཁ་ཚུད་པ་ཅིན་ནམ་མཁའ་འཕུར་ད་ཟེར་སླབ་མས། ཁྱོད་ར་ནམ་མཁའ་འཕུར་སོང་ཟེར་སླབ་མས། བྱ་ལུ་ཨིན་ཟེར་བ་ཅིན། བྱི་ལུ་ཨིན་ཟེར་བ་ཅིན་ཁྱོད་ཚ་ཁ་ཚུད་པ་ཅིན་ས་ཁར་འཛུལ་ཟེར་སླབ་མས། ཁྱོད་འཕུར་མ་ཚུགས་པར་ཨིན་མས། འཕུར་ཚུགས་པ་ཅིན་ནམ་མཁའ་འཕུར་ནི་རྩིས་རྐྱབ་མས་ཟེར་སླབ་མས། འཛུལ་མ་ཚུགས་པར་ཨིན་པས། འཛུལ་ཚུགས་པ་ཅིན་ཁྱོད་ས་གི་དོང་ནང་འཛུལ་ནི་རྩིས་རྐྱབ་མས། དེ་ཉིན་ཁྱོད་ལུ་ཚ་ཁ་མི་ཚུད་པས་ཟེར་སླབ་མས། ཏེ་དེ་མེན་པ་ཅིན་ནམ་མཁའ་འཕུར་མ་ཚུགས་ས་ཁར་འཛུལ་མ་ཚུགས་པ་ཅིན་བར་ན་ཀོ་ལུ་ས་གཞི་ལུ་འཁྱམས་སྡོད་དགོ་པ་ཅིན་ཁྱོད་ག་ཏེ་འགྱོ་ནི་ཨིན་ན། འགྱོ་རུང་ཐར་ཚུགས་ཟེར་མི་འདི་ང་མནོ་ས་ར་མེད་སྨ་རེ་ཟེར་སླབ་མས། ཁྱོད་ལྷ་གནམ་ཐེལ་དཀར་པོ་འདི་དཔང་ཨིན་ཟེར་སླབ་མས། ཨ་ནི་ཁྱོད་ཨམ་སྲུ་ཁོགཔ་སྡུག་དྲགས། ཨམ་སྲུ་ཁོགཔ་གནག་དྲགས། ཨ་ནི་བཟུམ་ཁོགཔ་ཟ་མ་བཏུབ་མི་གི་ཨ་ནི་ཨམ་སྲུ་ཁྱོད་ཀྱི་སེམས་ཁ་ལུ་ཨ་ནི་བཞག་སྨ་རེ་ཟེར། ཁ་ལས་གཏམ་འདི་ཚུ་ཨ་ནི་སྦེ་འདྲོག་སི་སི་སྦེ་སླབ། མིག་ཏོ་འདི་ཚུ་གནམ་མེད་ས་མེད་ཐོན་ནི་བཟུམ་སྦེ་མིག་ཏོ་ཐོན་པ་སྐྱེ། སེང་ལྕམ་གྱིས་ཏེ་ཨ་ནི་སྦེ་བལྟཝ་ད་ལུ་སེང་ལྕམ་འབྲུག་མོ་འདི་ག་ཅི་འབད་ནི་ཨིན་ན་གུ་ཅི་འབད་ནི་ཨིན་ན་མ་ཤེས་པར་དེ་ལས་ཏེ་ག་ནི་དྲན་མ་ཤེས་པར་ད་དཀོན་མཆོག་གསུམ་ར་མཁྱེན་ཟེར། ངེ་གི་སྐྱབས་དང་རེ་ས་ག་ལུ་ཡང་མིན་འདུག། དཀོན་མཆོག་གསུམ་ར་མཁྱེན་ཟེར་ཨ་ནི་སྦེ་མནོ་བསམ་བཏང་མི་ཤུལ་ད་དེ་ལས་ཏེ་སེམས་ཁ་ལུ་དཔོན་གེ་སར་རྒྱལཔོ་འདི་ཧེང་སྐལ་ར་དྲན་ཡི་ཟེར་སླབ་མས། གེ་སར་རྒྱལཔོ་འདི་གནམ་མེད་ས་མེད་དྲན་ཏེ་གི་སྦེ་འབད་ཤུལ་ད་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་ད་ག་དགའ་ས་སྐྱེ་ཟེར་ཤུལ་དེ་ལས་ཏེ་གླུ་ཅིག་གུར་དཀར་རྒྱལ་པོའི་གི་ལན་འདི་ཏེ་གླུ་འདི་དེ་སྦེ་བཏང་ཡི་ཟེར་ཨིན་པས་ལགས། སྐྱབས་གནས་དཀོན་མཆོག་རྣམ་གསུམ་ལ། གསོལ་བ་འདེབས་སོ་ཐུགས་རྗེས་བཟུང་ཟེར། མི་གི་ད་ང་མིག་ཏོ་ནང་གི་མིག་ཆུ་གི་གདོང་འདི་ཚུ་བཤལ་ཟེར་སླབ་མས་ལགས། ལག་པ་གིས་གྱང་ཁོག་བརྡུང་བརྡུང་པ་གིས་ད་འབད་མ་ཚུགས་ཟེར་སླབ་མས། ད་ཨ་ནི་བཟུམ་གྱི་བྱ་བ་ངན་པ་བྱ་བ་ངན་པ་སྟབས་མ་བདེཝ་ཨ་ནེམ་ཚུ་ལུ་ཐུག་མི་གི་སྐྱབས་དང་མགོན་མེད་པའི་གི་སྐྱེ་བ་དམན་པ་ཚོགས་མ་བསགས་པའི་གི་བུམོ་ང་ལུ་ཐུགས་རྗེས་གཟིགས་ཟེར་སླབ་མས། ངེ་གི་སྐྱབས་དང་རེ་མགོན་འདི་ག་ལུ་མཛད་ནི་སྨོ་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ང་གིས་མི་ཚེ་འདི་ནང་ལུ་ག་ལུ་ཡང་མ་བཏུབ་མ་འབད། གནོདཔ་མ་བཀལ། དམ་ཚིག་འཁྲུལ་འཁྲུལ་བའི་ལཱ་ག་ནི་མ་འབད། ཏེ་ཨིན་ཟེར་ཅི་རུང་ར་ཨ་ནི་བཟུམ་མའི་གི་སྟབས་མ་བདེཝ་མྱོང་དགོ་མི་འདི་ང་ར་ཚེ་ཧེ་མ་གི་ལས་ར་ཨིན་པས་ཟེར་སླབ་མས་ལགས། ད་འདི་ག་ལུ་ཡང་སླབ་ས་མེད་ཟེར་སླབ་མས། ང་ར་གི་ཚེ་ཧེ་མ་གི་ལས་ར་ཨིན་པས་ཟེར་སླབ་མས། ད་དེ་བཟུམ་མའི་གི་མི་ལུས་རིན་པོ་ཆེ་ཐོབ། བུད་མེད་ཀྱི་ལུས་ད་ཨ་ནི་སྦེ་མཛེས་ཤིང་ཡིད་དུ་འོང་བ་ཐོབ་ད་ལུ་ལུས་ཨ་ནི་ལུ་བརྟེན་ཞིནམ་ལས་ཨ་ནི་བཟུམ་གྱི་སྟབས་མ་བདེཝ་དང་སྡུག་བསྔལ་མྱོང་ས་མཐོངམ་ད་ལུ་ང་དགོ་པའི་གི་དམ་པའི་གི་ཆོས་མ་འབད་བར་མི་དགོ་པའི་གི་འཇིག་རྟེན་རྐྱབ་ག་ཅི་སྦེ་སྡོད་སྡོདཔ་ཨིན་ན་སྨོ་ཟེར། དེ་བཟུམ་མའི་གི་འཁོར་བའི་གི་ཤན་ཐག་ནང་ལུ་ང་ག་ཅི་སྦེ་ཚུད་སོཔ་ཨིན་ན་སྨོ་ཟེར། ང་ར་གི་མི་ཚེ་འདི་ལུ་ར་ང་ལུ་རང་དབང་ར་མིན་འདུག་ཟེར་མས། རང་དབང་མིན་འདུག་ཟེར་མས། ང་ར་གི་གྲོགས་གཉེན་གྲོགས་ལུ་ང་ར་གི་སེམས་དགའ་ཡི་གི་གཉེན་གྲོགས་ང་ར་གི་གདམ་ཁ་རྐྱབ་སྟེ་གི་སྦེ་སྡོད་ནི་གི་རང་དབང་མིན་འདུག་ཟེར། ད་ཨ་ནི་སྦེ་སླབ་པའི་ཤུལ་དེ་ལས་ཏེ་ས་ཁར་སྤུབས་སྦེ་གདོང་ས་ཁར་སྤུབས་སྦེ་ད་ཨ་ནི་སྦེ་ངུ་སྡོད་ད་ཡི་ཟེར་ཨིན་པས་ལགས། ད་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་དེ་ནང་ལུ་ཏེ་མི་བཞི་བོ་མིན་འདུག། ཐང་རྩེ་གཡུ་འབྲུག་དང་གུར་དཀར་རྒྱལཔོ་ཁོང་ར་བཞི་ར་མེད་ས་ག་དེ་འབད་ན་མ་ཤེས་པར་དེ་ལས་ཏེ་ཐང་རྩེ་གཡུ་འབྲུག་གིས་དེ་ལས་ཏེ་སེང་ལྕམ་འབྲུག་མོ་ལུ་མ་ངུ་མ་ངུ་ཟེར་དེ་ལས་ཏེ་སླབ་པའི་གི་ཚུལ་སྦེ་འབད་ཞིནམ་དེ་ལས་སྐད་ཆུང་ཀུ་སྦེ་སེང་ལྕམ་འབྲུག་མོ་གི་རྣམ་ཅོ་ཁ་ལུ་ཁ་ཕབ་སྦེ་ཞིནམ་དེ་ལས་ཏེ་ཁྱོད་ཐུགས་མ་སྐྱོ་ཟེར། ཐུགས་མ་འཁྲུལ་ཟེར། ཐུགས་སྐྱོ་རུང་སྐྱོ། ཐུགས་འཁྲུལ་རུང་འཁྲུལ། སྐབས་ཅིག་ཁྱོད་ཀྱིས་ཧོར་གུར་དཀར་རྒྱལཔོ་འདི་གི་བཙུནམོ་མ་འབད་བ་ཅིན་ཧོར་གུར་དཀར་རྒྱལ་པོའི་གི་ཨམ་འདི་འབད་ནི་སྦེ་ ཁྱོད་ཀྱིས་ཁ་མ་བཟེད་པ་ཅིན་ནཱ་ལས་ཕར་ལུ་བསྟན་པ་དང་སེམས་ཅན་གྱི་དོན་དག་ལུ་ཁྱོད་ཀྱིས་ཕྱག་ལཱ་མཛད་དགོཔ་ལེ་ཤ་ཐོན་འོང་ཟེར། ཏེ་འདི་ཚུ་ལུ་བྱ་བ་ལམ་འགྲོ་ག་ར་མི་འབྱུང་སྨ་རེ་ཟེར་ལཱ་ཁག་བྱུང་ཟེར་མས། ཁྱོད་བྱོན་མི་འདི་བསྟན་པ་དང་སེམས་ཅན་གྱི་དོན་དག་ལུ་བྱོན་བྱོནམ་ཨིན་པས། ཏེ་བསྟན་པ་དང་སེམས་ཅན་གྱི་དོན་དག་ལུ་འབད་བ་ཅིན་ཏེ་ལཱ་དང་བྱ་བ་ག་ཅི་མཛད་དགོཔ་ཐོན་འོང་ཟེར། སྡུག་བསྔལ་ག་ཅི་མྱོང་དགོཔ་ཐོན་འོང་ཟེར། ད་མདོར་བསྡུ་བ་ཅིན་དེ་ལས་འདི་ད་སྟབས་བདེཝ་མ་བདེཝ་ག་ནི་ཐོན་འོང་ཟེར། ནཱ་ལས་ཕར་ལུ་ཏེ་ཁྱོད་ཀྱིས་ཕྱག་ལཱ་མཛད་དགོཔ་ལེ་ཤ་ཐོན་འོང་ཟེར། མདོར་བསྡུ་བ་ཅིན་ཏེ་ཁོ་གིས་དེ་སླབ་མས། ཁྱོད་ཐེངས་མ་གཅིག་ཁྱོད་ར་ཐུགས་སྐྱོ་རུང་སྐྱོ་སེམས་ཁྲེལ་རུང་ཁྲེལ་ག་ཅི་འབད་རུང་འབད། ད་གུར་དཀར་རྒྱལ་པོའི་གི་བཙུནམོ་སྦེ་ཁ་མ་བཟེད་པ་ཅིན་ལམ་འགྲོ་མི་འགྱོ། ང་བཅས་ལུ་ལཱ་འབད་ནི་ལུ་ལཱ་ཁག་བྱུང་འོང་ཟེར། ཨ་ནི་སྦེ་སླབ་ད་ལུ་ད་དེ་འབདཝ་ད་དེ་བཟུམ་མའི་གི་ཐུགས་ཐག་མ་བཅད་པར་དེ་ལས་འདི་དེ་བཟུམ་མའི་གི་ཐག་བཅད་དེ་གི་སྦེ་མ་མཛད་པར་བསམ་བློ་རྒྱ་བསྐྱེད་ཟེར། ཐུགས་བསམ་རྒྱ་བསྐྱེད་དེ་གི་སྦེ་བཏང་ཟེར། དེ་མེན་པ་ཅིན་ད་ང་བཅས་ཀྱི་ཁ་ཐུག་ལས་ཐབས་གཞན་འབད་ཐབས་ག་ནི་མིན་འདུག་སྨ་རེ་ཟེར་མི་གི་ད་ལྟོ་ཚུན་ཚོད་ང་བཅས་ཀྱིས་ཐབས་ཤེས་སྣ་དགུ་བཏོན། ང་དང་ཤན་པ་གི་ཁ་ཐུག་ལས་ཐབས་ཤེས་སྣ་དགུ་བཏོན་ཏེ་གི་སྦེ་ཕྱག་ཞུ་ཡི་ཟེར། ད་འབདན་ང་བཅས་ཐབས་ཤེས་རྫོགས་ར་རྫོགསཔ་ཨིན་སྨ་རེ་ཟེར། ད་ཨ་ནི་སྦེ་སྐད་ཆུང་ཀུ་སྦེ་ཏེ་མ་ངུ་ཟེར་སླབ་པའི་གི་ཚུལ་གྱིས་སྦེ་འབད་ཞུ། དོན་དག་ངོ་མ་འདི་ཁོ་གིས་ཚིག་འདི་གཉིས་པོ་མ་སླབ་ཟེར་སླབ་མས། ཁྱོད་ཐུགས་མ་སྐྱོ་ཟེར། ཐུགས་སྐྱོ་རུང་མ་སྐྱོ་རུང་ར་གུར་དཀར་རྒྱལ་པོའི་གི་ཐེངས་མ་གཅིག་གུར་དཀར་རྒྱལ་པོའི་གི་མནའམ་མ་འབད་བ་ཅིན་བྱ་བ་ལམ་འགྲོ་ག་ནི་མི་འགྱོ་ཟེར། ཁྱོད་ཀྱིས་ཐེངས་མ་གཅིག་པོ་ར་བློ་ཐག་དེ་སྦེ་མ་བཅད་པར་དེ་ལས་འདི་ཐུགས་བསམ་རྒྱ་བསྐྱེད་ཟེར། ཏེ་དེ་མེན་པ་ཅིན་འབདན་ཐབས་གཞན་ག་ནི་མིན་འདུག་སྨ་རེ་ཟེར། ཨ་ནི་སྦེ་སེང་ལྕམ་འབྲུག་མོ་གི་རྣམ་ཅོ་ཁ་ལུ་ཁ་པ་དེ་གིས་སྦེ་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་གུར་དཀར་རྒྱལཔོ་འདི་ནི་ཡར་ཁྲི་ཁར་འཛེགས་ཏེ་གི་སྦེ་དགུང་ཁྲི་དེ་གིས་སྦེ་བཞུགས་ཏེ་གི་སྦེ་ཏེ་མར་གཟིགས་ནི་མིན་འདུག་ཟེར་ཨིན་པས། ད་ཨ་ནི་འབདཝ་ད་ལུ་ད་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་མནོ་བསམ་བཏང་ཡི་ཟེར་ཨིན་པས་ལགས། ད་ཅི་གཡུ་འབྲུག་གིས་སླབ་མི་འདི་བདེན་ར་བདེན་སྨ་རེ་ཟེར། ད་ཐབས་ཤེས་ག་ནི་མིན་འདུག་ཟེར། ངེ་གི་ཤུལ་ལས་སྦེ་ཁོང་གཉིས་གནམ་མེད་ས་མེད་དཀའཝ་སྤྱད་དོ་ཟེར། ད་ཐབས་ཤེས་ག་ནི་མིན་འདུག་ཟེར། ད་ཐེངས་མ་གཅིག་ཁོ་གུར་དཀར་རྒྱལཔོ་འདི་གིས་ཧན་ཏོང་ཏོ་སྦེ་སླབ་ད་ལུ་ད་ང་གིས་མ་ཉནམ་བཟུམ་ཅིག་འབད་བ་ཅིན་དྲག་ཏུ་ཁོ་གིས་བྲག་ཐོག་ཁར་བསྐྱལ་ཏེ་གི་སྦེ་དྲག་པོའི་གི་ཐོག་ལས་སྦེ་དེ་ལས་འདི་མི་འབདཝ་འདི་མི་འབད་ཟེར་མི་འདི་དོགས་པ་ར་མེད། ཁོ་དྲག་པོའི་གི་ཐོག་ལས་སྦེ་དེ་ལས་འདི་དྲག་པོའི་གི་བྱ་བ་འདི་བརྩམ་ར་བརྩམ་འོང་ཟེར། ད་དེ་བ་ཧ་སྦེ་དོ་རུང་ཁོ་གིས་དམག་འདི་འཁྱིད་དེ་གི་སྦེ་གླིང་ལུ་ཡར་སོང་པ་ཅིན་ཏེ་དེ་བ་འདི་སྟབས་མ་བདེཝ་འདི་མིན་འདུག་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ཚར་གཅིག་ད་ཐབས་ཤེས་འདི་སྟོན་ར་སྟོན་དགོ་ནི་མས་ཟེར། ད་དེ་ཅིག་གི་བར་ན་ལུ་ཏེ་རྒྱལཔོ་གེ་སར་འདི་ད་བྱོན་རན་འོང་ཟེར། ད་ཧ་ལམ་ཅིག་བྱོན་ནི་གི་དུས་ཚོད་ཁར་ལྷོད་དོ་འོང་ཟེར། ཏེ་མ་བྱོན་རུང་ད་ཚར་གཉིས་བསྟུན་བྱོན་དགོ་པས་ཟེར་མི་གི་ད་ཡི་གུ་ཅིག་བཏང་དགོ་ནི་མས་ཟེར། དུས་ཚོད་དེ་ཅིག་གི་བར་ན་ལུ་ཟླཝ་གཅིག་གི་ནང་ན་ལུ་འདི་ད་བྱང་གི་མཛད་པ་འཕྲིན་ལས་འདི་ཚུ་ཚར་ཏེ་གི་སྦེ་ཧོར་ལུ་བྱོན་ར་བྱོན་འོང་ཟེར། ད་ཨ་ནི་གི་བར་ན་ཁོ་ལུ་ད་དེ་ལས་འདི་ཐབས་ཤེས་ཅིག་སྟོན་དགོ་པས་ཟེར་མནོ་བསམ་བཏང་མི་ཤུལ་ད་མོ་གིས་དེ་ལས་འདི་ཡར་ལོང་སྦེ་འབད་ཤུལ་ད་དེ་ལས་འདི་ཞུ་ཡི་ཟེར་མས། ཡ་ཁྱེད་ཧོར་གྱི་རྒྱལ་བློན་གསུམ་རྒྱལཔོ་དང་བློན་པོ་གཉིས་ཁྱེད་རྒྱལ་དཔོན་གསུམ་ང་ལུ་གསན་ད་ཟེར། ད་ང་གིས་དེ་སྦེ་འབད་མི་འདི་མ་གཞི་ངེ་གི་སེམས་ཁ་ལུ་ང་ཧོར་གུར་དཀར་རྒྱལཔོ་གི་བཙུནམོ་འབད་ནི་གི་མནོ་བསམ་མེད་པ་སྦེ་མེན་ཟེར། ཧོར་གུར་དཀར་རྒྱལ་པོའི་གི་བཙུནམོ་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་ཡང་དེ་བ་དགའཝ་མིན་འདུག་ཟེར། གླིང་འདི་སྡོད་རུང་དེ་ར་ཨིན་མས། ད་ཧོར་ལུ་འོང་རུང་དེ་ར་ཨིན་པས་ཟེར། ཏེ་ང་དེ་སྦེ་སྡོད་མི་འདི་ཧོར་གུར་དཀར་རྒྱལ་པོའི་གི་བཙུནམོ་འབད་ནི་གི་སྤྲོ་བ་མེད་པ་སྦེ་མེན་པར་ང་རའི་གི་མི་ཚེ་འདི་ལུ་མནོ་བསམ་བཏང་སྟེ་གི་སྦེ་ཨིན་ཟེར། ད་ག་ཅི་སྨོ་ཟེར་བ་ཅིན་ཕྲང་སྟེ་ར་ཞུ་དགོ་པས་ཟེར་མས། ཧོར་གུར་དཀར་རྒྱལཔོ་ཁྱེད་ཆ་ཁྱབ་བདུད་ཀྱི་རིགས་ཨིན་པས་ཟེར་སླབ་མས། ང་ནི་ལྷ་ཡི་རིགས་ཨིན་ཟེར་སླབ་མས། ད་ཨ་ནི་ལྷ་དང་བདུད་གཉིས་འདི་དམ་ཚིག་མི་གཅིག་ནི་འདི་གིས་དེ་གཉིས་གཅིག་ཁར་སླ་བསྲེ་རྐྱབ་པ་ཅིན་དེ་གི་རྐྱེན་གྱིས་སྦེ་དེ་ལས་ཏེ་ང་མི་ཚེ་འདི་ངེ་གི་མི་ཚེ་འདི་བརྟན་ཏོག་ཏོ་སྦེ་མེན་པར་མི་ཚེ་འདི་ཐུང་ཀུ་འགྱོ་སྟེ་གི་སྦེ་ང་དེ་ལས་ཏེ་ཚ་ངེ་བཏོན་ཏེ་གི་སྦེ་མི་ཚེ་ཐུང་ཀུ་འགྱོ་ཤི་ནི་གི་ཏེ་ཨ་ནི་ཨིན་པས་ཟེར། སྟབས་མ་བདེཝ་འདི་ཨ་ནི་འབད་ནི་འདི་གིས་ང་ཏེ་མྱ་ངན་འབད་མི་འདི་ཏེ་དེ་ཨིན་ཟེར། ང་ཏེ་ཁྱེད་ལུ་ང་གིས་ཁ་མ་བཟེད་མི་འདི་དེ་ཨིན་ཟེར། ད་ག་དེམ་ཅིག་སྦེ་གུར་དཀར་རྒྱལཔོ་ཁྱོད་ར་གིས་ཨིན་ཅི་མིན་ཅི་ར་ཁྱོད་ར་གི་དགོངས་བཞེད་ལྟར་དུ་གི་སྦེ་ཏེ་ཐུགས་བཞེད་འདི་འགྲུབ་ར་འགྲུབ་དགོ། ཨིན་ཅི་མིན་ཅི་ར་ཏེ་ང་ཁྱོད་ཀྱི་བཙུནམོ་འབད་དགོ་ཟེར་བ་ཅིན་ཟླཝ་གཅིག་གོ་སྐབས་ཏེ་གནང་ཟེར་ང་ལུ། ད་ཨ་ནི་ཟླཝ་གཅིག་གི་ནང་ན་ལུ་ད་ང་རའི་གི་ཁ་ཐུག་ལས་དེ་གི་གེགས་དང་བར་ཆད་སྐྱོན་དང་བར་ཆད་འདི་ཚུ་ཕར་སེལ་ནི་གི་དོན་དག་ལུ་ད་ང་ཟླཝ་གཅིག་ཏེ་མཚམས་ནང་སྡོད་ནི་ཨིན་ཟེར། ད་ཨ་ནི་སྦེ་འབད་བ་ཅིན་ཏེ་ངེ་གི་མི་ཚེ་གི་བར་ཆད་འདི་ཚུ་རྐྱེན་དང་བར་ཆད་འདི་ཚུ་ག་ར་སེལ་ནི་ཨིན་པས་ཟེར། ད་ཨ་ནི་ཟླཝ་གཅིག་ཁྱེད་ཀྱི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་བཀའ་དྲིན་བསྐྱངས་ཡི། ཏེ་ནཱ་ལས་ཕར་ཡང་ད་ཨ་ནི་སྦེ་ཟླཝ་གཅིག་འདི་ཏེ་བཀའ་དྲིན་བསྐྱང་དགོ་འོང་ཟེར། ད་ལྟོ་ཚུན་ཚོད་ལོ་སྦེ་སྒུག་ཚུགསཔ་ད་ལུ་ད་ཟླཝ་གཅིག་སྒུག་མ་ཚུགསཔ་མི་འོང་ཟེར། ད་ཨ་ནི་སྦེ་ཞུཝ་ད་ད་དེ་ལས་ཏེ་གུར་དཀར་རྒྱལཔོ་འདི་དེ་ལས་ཏེ་གནམ་མེད་ས་མེད་ཐུགས་སྤྲོ་བ་ལངས་ཤིག་ཟེར་མས། ད་ཁ་ཟས་བྱིན་ནི་འདི་གིས་བཏུབ་ཟེར། ད་ཨ་ནི་ཁ་ཟས་བྱིན་ནི་འདི་གིས་དེ་ལས་ཏེ་ད་དེ་ཅིག་ར་ཨིན་བཏུབ་ཟེར། ད་ཁྱོད་ཀྱིས་ར་དེ་སྦེ་བཏུབ་ཟེར་བ་ཅིན་ཏེ་དེམ་ཅིག་སྒུག་ལོང་ཡོད་ཟེར་བ་ཅིན་ཏེ་ཁོང་སྤུན་གསུམ་ཡང་ད་བསམ་པའི་གི་དོན་འགྲུབ་ད་ཡི་ཟེར་བ་ཅིན་ཏེ་ག་ཁ་མ་ཤོང་ཁྱིམ་དབུ་བ་མ་ཤོང་པར་སྦེ་དེ་ལས་ཏེ་ལོག་སྟེ་གི་སྦེ་ཏེ་ཁོང་ར་གསུམ་ལོག་སྟེ་གི་སྦེ་ཕོ་བྲང་ནང་ཡར་སོ་ཡི་ཟེར་མས། དེ་ལས་སེང་ལྕམ་ཡང་ཟླཝ་གཅིག་དེ་ལས་ཏེ་མཚམས་ནང་བཞག་ནི་སྦེ་ག་དེ་ཕྱེ་ནི་མེད་པར་ཏེ་དེ་གི་འོག་ལས་མར་ལུ་དེ་ལས་ཏེ་ལྟ་མི་གི་འདི་ཚུ་དམག་མི་འདི་ཚུ་ག་ཨིན་པས་ཨ་རྟག་ག་ཨིན་པས་ར་བཙུགས་སྦེ། ཏེ་དེ་གི་འགོ་དཔོན་འདི་ཐང་རྩེ་གཡུ་འབྲུག་མས། ཏེ་ཐང་རྩེ་གཡུ་འབྲུག་གིས་དེ་ལས་ཏེ་ལག་པར་སེང་ལྕམ་འབྲུག་མོ་འདི་དེ་ལས་ཏེ་རྐྱེན་དང་བར་ཆད་ག་ནི་མེད་པར་ཕྱི་གི་དགྲ་ནང་གི་མི་གིས་དེ་ལས་ཏེ་ག་ཅི་གི་ཁ་ཐུག་ལས་འབད་རུང་རྐྱེན་མེད་པར་ཨ་ནི་སྦེ་བཞག་དགོ་མི་འདི། ད་དེ་ལས་ཏེ་གུར་དཀར་རྒྱལཔོ་འདི་ད་དེ་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ད་གུར་དཀར་རྒྱལ་པོའི་གི་ཕྱག་ལུ་མཛུབ་དཀྱི་ཅིག་ཡོད་ཟེར་ཨིན་པས་ལགས། ད་ཨ་ནི་འདི་ད་ཏེ་ང་བཅས་ཀྱི་ཕོ་རྒས་དང་ཨམ་སྲུ་གི་བར་ན་གུ་གི་སེམས་རྟེན་བཟུམ་སྦེ་སེམས་རྟེན་གྱི་ཚུལ་གྱིས་སྦེ་ཏེ་ག་ར་མཛུབ་དཀྱི་འདི་སྤྲོད་མི་མེན་ན། ཨ་ནི་འདི་ཏེ་སེང་ལྕམ་འབྲུག་མོ་གི་ལག་པ་ལུ་བཙུགས་སྦེ་ད་ཁྱོད་ཀྱི་ཁ་ཟས་དེ་ཅིག་ར་ཨིན་ཟེར། ད་རེས་ལས་ངེ་གི་སེམས་རྟེན་བཟུམ་སྦེ་མཛུབ་དཀྱི་འདི་ཁྱོད་ཀྱི་ལག་པར་བཙུགས་པས་ཟེར་ལག་པར་བཙུགས་སྦེ་ཏེ་གུར་དཀར་རྒྱལཔོ་འདི་ཁོང་དཔོན་གཡོག་གསུམ་འདི་ལོག་སྟེ་གི་སྦེ་ཏེ་ཕོ་བྲང་རང་སོ་སོ་གི་ཕོ་བྲང་ནང་ལུ་དེ་ལས་ཏེ་དེ་སྦེ་བྱོན་ཡི་ཟེར་ཏེ་དེ་སྦེ་ཨིན་པས་ལགས། ད་དེ་ལས་ཁོང་སྐུ་རྒྱབ་ཐལཝ་ཅིག་ཏེ་སེང་ལྕམ་འདི་གིས་མོ་རའི་གི་གཟིམ་ཅུང་ནང་ལུ་བྱོན། གླིང་གི་བྱ་ཁྲུང་ཁྲུང་སྤུན་གསུམ་འདི་འབོ་སྦེ་ཞིནམ་དེ་ལས་ཏེ་གླིང་གེ་སར་རྒྱལཔོ་ལུ་དེ་ལས་མོ་གིས་ཞུ་ཡིག་ཅིག་ཏེ་དེ་སྦེ་ཕུལ་ཡི་ཟེར་ཨིན་པས་ལགས། ད་ཀྱེ་སྲིད་གསུམ་གྱི་འདྲེན་པ་གེ་སར་དཔོན་ཟེར་ཨིན་པས་ལགས། ང་སྨན་ཆུང་བུམོ་སེང་ལྕམ་འབྲུག་མོ་གི་ཞུ་བ་དེ་སྦེ་ཡོད་ཟེར་དེ་ལུ་གསན་ཟེར། ང་གླིང་གི་ཡུལ་འདི་སྤང་ཞིནམ་སྦེ་ཧོར་ལུ་འོང་དགོཔ་ཐོན་ཡི་ཟེར། ཧོར་ལུ་འོང་དགོཔ་ཐོན་ཏེ་གི་སྦེ་ལོ་དང་ཟླཝ་མ་ཧེ་བཟུམ་སྦེ་ཡར་སོ་སོ་ཅི་རུང་ར་ངེ་གི་ཁ་ཐུག་ལས་དམ་ཚིག་མ་ཉམས་པར་ནག་པོ་བདུད་དང་གཅིག་ཁར་ལུ་མ་འགྲོགས་ཟེར་མས། བདུད་ཀྱི་ཟས་ཁམ་ཏོག་ཅིག་མ་ཟ་ཟེར་སླབ་མས། བདུད་དང་གཅིག་ཁར་ལུ་ཞག་གཅིག་གི་ཞག་གཅིག་ར་གཅིག་ཁར་མ་ཉལ་བར་ད་ཨ་ནི་སྦེ་ཡོད་ཟེར་ཨིན་པས་ལགས། གནས་ཨ་ནི་སྦེ་གནས་ཚུ་ཁར་བཅར་ཏེ་གི་སྦེ་ད་ཨ་ནི་སྦེ་སྟབས་བདེཝ་དང་མ་བདེཝ་ག་ཅི་ཐོན་ཟེར་ཅི་རུང་ཨ་ནི་སྦེ་ཡོད་ཟེར། དུས་ཚོད་ཨ་ནེམ་ཅིག་གི་བར་ན་གུ་ལུ་རྒྱལཔོ་གེ་སར་རྒྱལཔོ་ཁྱོད་བྱོན་ཟེར། བྱོན་ར་བྱོན་ནམ་བྱོན་ནུབ་བྱོན་ག་ཟེར། ད་ཨ་ནི་སྦེ་སྒུག་སྟེ་གི་སྦེ་ལོ་དང་ཟླཝ་མ་ཧེ་བཟུམ་སྦེ་ཡར་སོ་ཡི་སྨ་རེ་ཟེར། ད་འབདན་ཟླཝ་གཅིག་གི་ནང་འཁོད་ལུ་ཁྱོད་ཨིན་ཅི་མིན་ཅི་ཚུར་བྱོན་མ་ཚུགསཔ་བཟུམ་ཅིག་འབད་བ་ཅིན་ང་སེང་ལྕམ་འབྲུག་མོ་གི་མིག་ཏོ་འདི་ཧོར་གྱི་གསེར་གྱིས་བཅོམ་ནི་གི་ཉེན་ཁ་ཁ་ལུ་ཐུག་ཅི་སྨ་རེ་ཟེར། ད་གཞན་དེ་བཞིན་ངེ་གི་ལུས་ངག་ཡིད་གསུམ་འདི་ཁྱོད་ལུ་ཕུལ་ཏེ་གི་སྦེ་ཐུགས་དགྱེས་པའི་གི་མཆོད་སྤྲིན་སྦེ་མ་བཞུགས་ཟེར་ཅི་རུང་ར་བཀྲ་ཤིས་པའི་གི་རྟགས་ཁྱོད་བསྟན་པ་དང་སེམས་ཅན་གྱི་འགྲོ་དོན་མཛདཔ་ད་ལུ་འཕྲིན་ལས་ཀྱི་གྲོགས་སྦེ་ང་གིས་ཕན་ཐོགས་འོང་ཟེར་མནོ་བསམ་བཏང་། ད་ཨ་ནི་སྦེ་སྒུག་སྡོད་ཅི་ཟེར། ད་ཟླཝ་གཅིག་གི་ནང་འཁོད་ལུ་ཁྱོད་ཀྱི་ཞལ་རས་ཉི་མའི་གི་དཀྱིལ་འཁོར་བཟུམ་འདི་གཟི་བརྗིད་ཆེ་ཏོག་ཏོ་སྦེ་ཧོར་གྱི་རྒྱལ་ཁབ་འདི་ནང་ལུ་སྟོན་མ་ཚུགསཔ་བཟུམ་ཅིག་ཧོར་གྱི་རྒྱལ་ཁབ་འདི་ནང་ལུ་ཤར་མ་ཚུགསཔ་བཟུམ་ཅིག་འབད་བ་ཅིན་ད་འབདན་ང་མེ་ཏོག་པདྨ་གསེར་གྱིས་བཅོམ་སྟེ་འབད་དོ་སྨ་རེ་ཟེར། ད་ཁྱོད་ཀྱི་ཞལ་ཉི་མའི་གི་དཀྱིལ་འཁོར་འདི་གཟི་བརྗིད་ཆེ་ཏོག་ཏོ་སྦེ་ཧོར་གྱི་གཡུས་ཁ་ལུ་སྟོན་ནི་གི་དུས་ཚོད་འདི་རན་ར་རན་ཅི་སྨ་རེ་ཟེར། ད་ཞལ་རས་ཉི་མའི་དཀྱིལ་འཁོར་འདི་ཧོར་གྱི་གཡུས་ལུ་ཤར་ཏེ་གི་སྦེ་ང་མེ་ཏོག་པདྨ་དང་འདྲ་བའི་གི་སེང་ལྕམ་འདི་དེ་ལས་ཏེ་གསེར་གྱིས་བཅོམ་ནི་ལས་ཁྱོད་ཀྱིས་སྐྱབས་མཛད་པར་ཞུ་ཟེར། ད་ཨ་ནི་སྦེ་ཡི་གུ་འདི་ཏེ་རྒྱ་ཤོག་ཅིག་ཁ་ལུ་བྲིས་སྦེ་འབད་ཞིནམ་ཏེ་བྱ་བླ་བྱ་ཁྲུང་ཁྲུང་སྤུན་གསུམ་འདི་ལུ་དེ་ལས་ཏེ་སྤྲོད་སྦེ་བཏང་ཡི་ཟེར་མས། ད་བྱ་འདི་ཚུ་གིས་དེ་ལས་ཏེ་དེ་འཕྲོ་ལས་ར་འཕུར་ཏེ་གི་སྦེ་དེ་ལས་ཏེ་ནག་པོ་བདུད་ཀྱི་གཡུས་ཁ་ལུ་ཁ་ཐུག་ལུ་འཕུར་སོང་ཡི་ཟེར་ཨིན་པས་ལགས། ད་དེ་ལས་དུས་ཚོད་དེ་གི་སྐབས་ལུ་ད་གླིང་གེ་སར་རྒྱལཔོ་འདི་ཏེ་བདུད་ཀྱི་གཡུས་ཁ་ལུ་ཧ་ལམ་ད་བདུད་ཀྱི་ལུངམ་འདི་ཆོས་ལུ་བསྒྱུར། དེ་ལས་ས་གཞི་འདི་ཚུ་ག་ར་ཆོས་དར་ནི་སྦེ་བྱིན་གྱིས་བརླབས། དེ་ལས་ཏེ་བདུད་ཀྱི་བདུད་འདི་ཚུ་བློ་སེམས་ཆོས་ལུ་བསྒྱུར། ཆོས་འདི་ཚུ་ཤེས། ད་ཨ་ནི་སྦེ་འབད་དེ་བྱ་བ་ཧ་ལམ་ཅིག་མཛད་པ་འཕྲིན་ལས་ཧ་ལམ་ཅིག་གྲུབ་ཟེར། སྒྲུབ་སྟེ་གི་སྦེ་དེ་ལས་ཐུགས་ཀྱི་རེ་བ་བསམ་པའི་གི་དོན་དག་འདི་ཚུ་ཧ་ལམ་ཅིག་འགྲུབ་པའི་གི་ཁུངས་སྦེ་ཏེ་ཉིནམ་གཅིག་དེ་ལས་ཏེ་ཁ་བྱང་གི་ཁ་ཐུག་ལུ་ཏེ་ང་བཅས་བཟུམ་ཅིག་འབད་བ་ཅིན་ཐུགས་ཀྱི་སྐྱོ་བ་སངས་ནི་གི་དོན་དག་ལུ་ཁམས་སངས་སྦེ་དེ་ལས་ཨ་ནི་བྱང་གི་རི་འདི་ཚུ་གི་གུ་ལས་ཕར་སྦེ་བཤལ་བྱོན། དེ་ལས་དེ་ནང་ལུ་ཏེ་རི་ཁ་ལུ་བྱོན། དེ་ལས་ཏེ་བསང་གི་མཆོད་པ་ཡུལ་ལྷ་གཞི་བདག་འདི་ཚུ་ལུ་དེ་ལས་ཏེ་རི་ལུང་ཁྲུས་གསོལ་འདི་ཚུ་གནང་སྦེ་ཏེ་ཨ་ནི་སྦེ་བྱོན་མི་གི་ལམ་ཁ་ལུ་ཏེ་སྤང་དང་ནགས་ཀྱི་མཚམས་འདི་ནང་ལུ་དེ་ལས་ཏེ་སྐུ་འཁོར་དང་བཅས་པ་སྦེ་ད་ཨ་ནི་ནང་བཞུགས་སྦེ་དེ་ལས་སྐུ་མཉེལ་གནང་། དེ་ལས་ཏེ་གསོལ་ཇ་འདི་ཚུ་བཞེས་པའི་གི་བར་ན་གུ་ལུ་ཤར་དང་ལྷོ་ཡི་མཚམས་ལས་དེ་ལས་ཏེ་ཨ་ནི་གླིང་དཀར་སྟོད་ཀྱི་བྱ་བཟུམ་ཅིག་འཕུར་འོང་ས་མཐོངམ་ད་ལུ་དེ་ལས་ཏེ་གཟིགསཔ་ད་ལུ་ནཱ་ཏེ་སྦེ་གཟིགསཔ་ད་ལུ་བྱ་འདི་ཚུ་གིས་ཏེ་ཨ་ནི་རྒྱལཔོ་གི་དབུ་གི་ཐད་ཁ་ལས་མར་སྦེ་ནམ་མཁའ་ལས་མར་ལྡིང་ཞིན་ན་སྦེ་དེ་ལས་ཏེ་གཡས་སྐོར་ལན་གསུམ་རྐྱབ་སྦེ་འབད་ཞིནམ་ད་ཨ་ནི་ཤོག་དྲིལ་འདི་ཡི་གུ་འདི་ཡར་ལས་མར་སྦེ་བཀོག་བཏང་ཡི་ཟེར་ཨིན་མས་ལགས། ཏེ་ཡི་གུ་འདི་བཀོག་བཏངམ་ད་ལུ་ད་ཨ་ནི་གི་མཐའ་བསྐོར་ཏེ་གི་སྦེ་ཏེ་ཤུག་པའི་གི་ཤིང་ལེ་ཤ་འདུག་ཟེར་མས་པ། སྦུག་ལུ་སྤང་སྦེ་ད་ཨ་ནི་ཤུག་པའི་གི་ཤིང་གི་ནང་ལས་མར་ཡི་གུ་འདི་དེ་ལས་ཡར་ལས་མར་བརྐྱངས་སྡོད་ཅི་ཟེར་ཨིན་མས་ལགས། ད་དེ་གི་སྐབས་ལུ་ཏེ་བློན་པོ་ཆོས་ཉིད་ཀྱིས་ད་ཡར་ལས་མར་ཡི་གུ་འདི་མར་ཕབ་སྦེ་ཞིནམ་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་གཟིགས་ཕུལ་ཕུལ་ཡི་ཟེར་ཨིན་པས། ད་གེ་སར་རྒྱལཔོ་འདི་གིས་ནཱ་ཏེ་སྦེ་གཟིགསཔ་ད་ལུ་དེ་ལས་ཏེ་ཡི་གུ་འདི་ཐད་རི་བ་རི་ར་སེང་ལྕམ་གྱི་ཕྱག་བྲིས་ཨིནམ་སེང་ལྕམ་གྱི་ཡི་གུ་ཨིནམ་འདི་ཏེ་ཕྱག་བྲིས་ཨིནམ་ཏེ་མོ་གིས་ཁོ་གིས་ནཱ་ཏེ་ར་མཁྱེན་ཟེར་མས། ཏེ་སེང་ལྕམ་གྱི་ཡི་གུ་ཐད་རི་བ་རི་ཨིན་པས་ཟེར་མཁྱེན་ཞིན་ན་ཏེ་གེ་སར་རྒྱལཔོ་ཁོ་ར་ཐུགས་ཁྲོས་ཏེ་གི་སྦེ་ཏེ་སྤྱན་ལས་མར་ལུ་ཏེ་སྤྱན་ཆབ་ར་དེ་ནི་ཤོར་སོ་ཡི་ཟེར་ཨིན་པས་ལགས། ཏེ་ལུང་བསྟན་དང་འཁྲིལ་ཏེ་གི་སྦེ་ཧོར་ལུ་དེ་འཕྲོ་ནས་བྱོན་པ་ཡང་མ་བཏུབ། དེ་ལས་ཏེ་ག་ཅི་ལོ་བདུད་ཀྱི་སྡེ་འདི་ཚུ་དེ་ལས་ཨ་ནི་སྦེ་བཀོ་བཞག་འགྱོ་ནི་འདི་གིས་མ་བཏུབ། ཧོར་ལུ་ཕྲང་ཕྲང་ས་འགྱོ་རུང་ཡང་ལུང་བསྟན་དང་འཁྲིལ་དགོ་ནི་འདི་གིས་མ་བཏུབ། ཏེ་ཨ་ནི་འབད་ནི་འདི་གིས་ཁོ་ར་ཐུགས་ཁྲོས། སེང་ལྕམ་འདི་གནམ་མེད་ས་མེད་སེམས་ཁར་དྲན་ཡི་ཟེར་ཨིན་པས་ལགས། སེང་ལྕམ་གྱི་གདོང་གི་རྣམ་འགྱུར་གཟུགས་ཀྱི་རྣམ་འགྱུར་ད་ཨ་ནི་འདི་ཚུ་ག་ར་སེམས་ཁར་ཁྲ་ལམ་ལམ་སྦེ་དྲན་མི་ཤུལ་ཞེ་ནག་ཐུམ་དུ་ཐལ་སྦེ་ག་ནི་གསུང་མ་ཚུགས་པར་ཏེ་ཐེངས་མ་ཅིག་ཨ་ནི་སྦེ་ལུས་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་སེང་ལྕམ་འདི་ཡུད་ཐེངས་ཅིག་ཁ་ལས་དེ་ལས་ཏེ་དོ་རུང་ཐུགས་དྲན་པ་བཟུང་མི་ཤུལ་ཏེ་བྱ་འདི་ཚུ་ལུ་མར་འབོ། དེ་ལས་བྱ་འདི་ཚུ་གིས་འབོ། བྱ་འདི་ཚུ་གིས་ས་ཁར་སྤོ་སྦེ་ཞིནམ་ཏེ་གཤོགཔ་འདི་ཚུ་བརྐྱང་། ཨོལ་ལྐོག་འདི་ཚུ་ཡར་བཏེག་སྟེ་གི་སྦེ་དེ་ལས་ཏེ་ཁྲུང་ཁྲུང་གི་སྐད་ནང་ཀ་ར་ད་ཀི་རེ་ཀུ་རུ་ད་ཀུ་རུ་ཟེར་ད་ཨ་ནི་སྦེ་འབད་ཞིནམ་གེ་སར་རྒྱལ་པོའི་གཡས་ཀྱི་ཁ་ཐུག་ལུ་རྡོ་དཀརཔོ་ཅིག་འདུག་ཟེར་མས། ད་ཨ་ནི་ཁར་བབས་སྦེ་དེ་ལས་ཏེ་མགུ་ཏོ་ཡར་དཔོན་གེ་སར་རྒྱལཔོ་གིས་ཏེ་སྟོན་སྟོནམ་ད་ལུ་ཏེ་དེ་ལས་ཏེ་གེ་སར་རྒྱལཔོ་གིས་བཀའ་གནང་སྦེ་ཏེ་བྱ་གསུམ་འདི་ཚུ་བྱ་གསུམ་འདི་ལུ་ཨོམ་དང་ཕྱེ་དང་མར་བཟའ་ནི་འཐུང་ནི་འདི་ཚུ་ཏེ་མ་བཏུབ་བཏུབ་སྦེ་ད་ཨ་ནི་སྦེ་གནང་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་ང་བཅས་ར་ཏེ་ཞབས་ཁྲ་གེ་སར་བྱང་ལུ་བྱོན་པའི་སྒང་མ་གཅིག་ཨ་ནེ་བཀའ་མ་ཆོག། བྱོན་ཚེ་སེང་ལྕམ་ལུས་ཀྱི་འདུག། ཐུགས་ཁྲོ་བ་འདུག་གོ་སེང་ལྕམ་མ་ཟེར་གསུངས་མི་འདི་ཨ་ནི་མས་ཏེ། ཏེ་ཁོང་ར་གཉིས་དེ་ལས་ཏེ་གཉིས་ཆ་ར་ལོ་གཞོནམ་སྦེ་གཅིག་གིས་གཅིག་ལུ་དགའ་བ་དང་བརྩེ་བ་ཤུགས་སྦེ་ཡོད་པའི་གི་དུས་ཚོད་ནང་སྦེ་མ་བྱོན་ཟེརཝ་ད་ལུ་དོན་ཆ་ར་གེ་སར་འཛམ་བུ་གླིང་ནང་བྱོན་དགོ་མི་འདི་བསྟན་པ་དང་སེམས་ཅན་གྱི་དོན་དུ་ལུ་བྱོན་དགོ་པས། དེ་ལས་ལུང་བསྟན་དང་འཁྲིལ་ཏེ་གི་སྦེ་ཕྱག་ལཱ་མཛད་དགོ་པས། ཏེ་བྱོནམ་ད་ལུ་ཏེ་ཨ་ནི་སྦེ་ཕོ་དང་མོ་གི་བར་ན་ཁོ་གིས་ཏེ་དགའ་མཐུན་འདི་གིས་སྦེ་ཏེ་ཨ་ནི་སྦེ་ཏེ་ཨ་ནི་འབདཝ་ད་ལུ་ང་བཅས་ར་དེ་ལས་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་མཛདཔ་ད་ལུ་དེ་ལས་ཏེ་མཚམས་ཚོད་མ་འབད་བ་ཅིན་དེ་ལས་ཏེ་ཨ་ནི་རིག་མ་བསྟེན་ཕྱག་རྒྱ་མ་བསྟེན་མི་ཟེར་སྦེ་ཏེ་ཨ་ནི་ཁ་ལུ་ཤུགས་ཐལ་འགྱོ་ཡི་ང་ལས་ཏེ་ཡུདཔ་ཅིག་ཁ་ལས་ལཱ་ཨ་ནི་ཁ་ལས་ཕར་ཤུགས་ཐལ། དེ་ལས་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་རྒྱུན་ཆད་མི་གི་བླམ་དང་སྤྲུལ་སྐུ་ཏེ་ཕོ་ཡང་མིན་འདུག་སྨོ་ལགས། གནམ་མེད་ས་མེད་ཨ་ནི་སྦེ་འདུག། ད་ཨ་ནི་ཏེ་ང་བཅས་ར་ཕོ་རྒྱས་དང་མོ་འདི་ཐབས་དང་ཤེས་རབ་འབད་ནི་འདི་གིས་བསྟེན་ཤེས་པ་ཅིན་ཏེ་འཇིག་རྟེན་གྱི་བྱ་བ་ཡང་གནམ་མེད་ས་མེད་མཐར་ཕྱིན་འགྱོཝ་མས། ཆོས་ཀྱི་ཁ་ཐུག་ལས་འབད་ས་ཅི་རུང་ར་ད་ཨ་ནི་ཏེ་ཡབ་འདི་བླ་མ་འདི་ཐབས་ཏེ་ཡུམ་འདི་ཤེས་རབ་ཀྱི་རང་གཟུགས་འབདཝ་ད་ལུ་ད་ཨ་ནི་བླ་མ་ཡབ་དང་ཡུམ་གཉིས་འདི་ཐབས་ཤེས་ཀྱི་ཐོག་ལས་སྦེ་ཐབས་ཤེས་གཉིས་སྦྱོར་གྱི་ཐོག་ལས་སྦེ་ཏེ་འབད་བ་ཅིན་གཅིག་གྲོགས་གཅིག་གིས་སྦེ་མཛད་དེ་གི་སྦེ་འབད་ཞིནམ་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་འདི་ཚུ་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་བྱུངམ་མས། ཏེ་དེ་མེན་པར་སྦེ་འབད་ཞིནམ་ཏེ་ཡུདཔ་ཅིག་ཁ་ལས་མི་ནགཔ་བཟུམ་སྦེ་འགྱོ་བ་ཅིན་དེ་ལས་ཏེ་ཆོས་དང་འཇིག་རྟེན་གཉིས་ཆ་ར་གི་བྱ་བ་ག་ནི་མཐར་མ་ཕྱིནམ་སྦེ་ཆོས་མེད་བོན་མེད་ཟེར་ཏེ་ཆོས་ཨིན་དོ་བཟུམ་ཅིག་འབད་བ་ཅིན་དེ་ལས་ཏེ་ཆོས་པའི་མེད་བོན་པོ་ཡང་མེད་པའི་བར་ན་ཁོ་ལས་ཏེ་འཇིག་རྟེན་ཡང་མེད། དེ་ལས་ཏེ་ཆོས་པའི་མེདཔ་ཅིག་སྦེ་ད་ཨ་ནི་ཏེ་རང་གིས་སྦེ་ཨམ་སྲུ་མེདཔ་བཏང་ཨམ་སྲུ་གིས་སྦེ་རང་མེདཔ་བཏང་སྦེ་དེ་ལས་ལམ་ཆོསཔ་འདི་ཚུ་ཨ་ནི་བཟུམ་ལེ་ཤ་ཐོནམ་ཨིན་པས། ད་ཨ་ནི་བཟུམ་སྦེ་ཏེ་དྲག་ར་དྲག་པ་ཅིན་དེ་ལས་ཏེ་གེ་སར་དང་སེང་ལྕམ་ཡང་ཨ་ནི་བཟུམ་སྦེ་ཐོན་ནི་ཨིན་པས་སྨོ་ཤིག་ལགས། ཨ་ནི་བཟུམ་མའི་དཀའ་ངལ་འདི་ཐོན་ནི་ཨིན་པས། ཏེ་ཨ་ནི་མ་ཐོན་ནི་གི་དོན་དག་ལུ་ད་དེ་ལས་ཏེ་ཆོས་རྣམ་དག་འབད་བའི་སྐབས་ལུ་ རྣམ་ཐར་འདི་ཚུ་སྒྲུབ་པའི་སྐབས་ལུ་ཨམ་སྲུ་བསྟེན་མི་ཆོག་ཟེར་བ་ཡང་མིན་འདུག། ཨམ་སྲུ་དང་གཅིག་ཁར་ལུ་སྡོད་མི་ཆོག་ཟེར་བ་ཡང་མིན་འདུག། རང་གི་མཚམས་ཚོད་ཤེས། རང་གི་ཆོས་དང་མ་འགལ་བ་སྦེ་འབད་ཤེས་པ་ཅིན་ཏེ་དེ་གིས་སྦེ་འབད་ཞིནམ་དེ་ལས་ཏེ་ཆོས་སྒྲུབ་ནི་ལུ་ཕན་ཐོགས། སངས་རྒྱས་ནི་ལུ་གནམ་མེད་ས་མེད་མྱུར་དྲགས། སེམས་ཅན་གྱི་འགྲོ་དོན་མཛད་ནི་ལུ་ཕན་དྲགས། བླ་མའི་གི་སྐུ་ཚེ་བསྲིང་ནི་ལུ་གནམ་མེད་ས་མེད་ཕན་ཐོགས་འདུག། ཏེ་དེ་གིས་འབད་མ་ཤེས་པ་ཅིན་དེ་ལས་ཏེ་གནམ་མེད་ས་མེད་རྐྱེན་འབད་ཞིནམ་ལས་མི་ཚེ་འདི་ལུ་ཡང་གང་མི་ཁུག་མས། མི་ཚེ་ཕྱི་མ་དམྱལ་བ་མནར་མེད་ནང་རྡོ་རྗེ་དམྱལ་བ་འགྱོ་ནི་ལཱ་ཡང་ཨ་ནི་བཟུམ་སྦེ་ཏེ་ཐོནམ་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་དེ་ལས་གེ་སར་རྒྱལཔོ་འདི་ཐུགས་ཁྲོས། དེ་ལས་ཏེ་སེང་ལྕམ་གྱི་ཡི་གུ་འདི་དེ་ལས་ཏེ་ཁོ་རའི་གི་ཏེ་ང་བཅས་བཟུམ་ཅིག་འབད་བ་ཅིན་བྱང་ཁོག་ཁར་བཀལ། སྐུ་གཟུགས་ཁར་བཀལ། ཏེ་ཐེངས་མ་གཅིག་ཨ་ནི་སྦེ་ཁོ་ཡང་དེ་ལས་ཏེ་ཐུགས་ཁྲོས་ཏེ་གི་སྦེ་ད་ཨ་ནི་སྦེ་བཞུགས་ཅི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་གིས་དེ་ལས་ཏེ་ཕྱག་བྲིས་ཀྱི་ལན་འདི་དེ་སྦེ་གནང་ཡི་ཟེར་ཨིན་པས་ལགས། ལགས་སོ། ད་རེས་ཨ་ནི་བཞག་གེ། འཕྲོ་མཐུད་ནངས་པ་ཞུ་གེ་ལགས།